ང་རའི་ཁ་ཐུག་ལས་ལོགས་སུ་སྦེ་འབྲུག་ཕར་ཕྱི་རྒྱལ་ཁབ་སྡོད་མི་ཚུ་ལུ་ཚིག་དེ་ཅིག་ཨིན་ཅིག་སླབ་དགོ་པས་ལགས། ནམ་ར་འབད་རུང་ཁྱེད་ག་ར་ག་ཏེ་ར་ཡོད་རུང་ངེ་གི་སེམས་ཁར་དྲན་ཏེ་སྦེ་ཡོད་ལགས། ཏེ་ད་ན་གཞོན་ཚུ་ལུ་བལྟ་སྟེ་ཕངས་པས་ལགས། ཨ་ལུ་བུ་ཚུ་ཚུ་ཕོ་རྒྱབ་འགྱོ། ད་ད་རེས་ནངས་པ་གི་ན་གཞོན་ཚུ་ཆོས་ཡོན་ཏན་ལེགས་ཤོམ་སྦེ་ཐོབ་ཚོར་གྱི་རྒྱབ་ལས་ལམ་ཁ་བརྒྱད་ཁ་ལུ་ལྷོད་དེ་སྦེ་ལགས། ཏེ་ཁོང་ར་ཐག་བཅད་དགོ་པས་ལགས། ད་ལཱ་འབད་དེ་སྦེ་རང་གི་རྒྱལ་ཁབ་ནང་ར་སྡོད་ན། ཡང་ཅིན་དཀའཝ་སྤྱད་རུང་འཚེར་རུང་འདྲོག་རུང་ཕར་ཕྱི་རྒྱལ་ཁབ་འགྱོ་སྟེ་སྦེ་ལཱ་ཅིག་འབད་སྦེ་ཏི་རུ་ཅིག་བཟོ་དགོ་ནི་འདྲས་ཟེར། ཏེ་རང་བཞིན་གྱིས་སྦེ་སེམས་སྡུག་མས་ལགས། ང་བཅས་འབྲུགཔ་འབད་སྒང་ལས་ག་ཏེ་འགྱོ་དགོ་མནོཝ་མེད་ལགས། ག་ཏེ་བ་ལྷག་རང་གི་རྒྱལ་ཁབ་ནང་ར་དགའ། ཏེ་ཨིན་དེ་ར་འབད་རུང་གནས་སྟངས་དང་འཁྲིལ་བའི་སྒང་ལས་ད་ན་གཞོན་ཕར་བཞག་ནང་ཞི་གཡོགཔ་ཚུ་བལྟ་སྟེ་ར་འབད་རུང་ག་ནི་བ་ཁག་ཆེ་བའི་གི་སྨན་ཁང་ནང་གི་ཌོག་ཊར་དང་ནརསི། སློབ་གྲྭ་ནང་གི་སི་ཀུལ་ཊི་ཅར། ལོ་ཡར། ཨར་ཀི་ཊེཀཊ། ཨིན་ཇི་ནི་ཡར་ར་འབད་རུང་རང་གི་ཨ་ལུ་བུ་ཚུ་གི་ཁ་དང་གདོང་བལྟ་སྦེ་ཚ་གྱང་ཅིག་ལང་ནི་འགོ་བཙུགས། ད་རང་ཡང་ཕར་ཕྱི་རྒྱལ་ཁབ་ལུ་འགྱོ་ལཱ་ཅིག་འབད་སྦེ་ཤུལ་མ་མ་འོངས་པ་གི་དོན་དག་ལས་རྡོ་ཏི་ཅིག་སྒྲུབ་པར་འགྱོ་དགོ་ནི་འདྲས་ཟེར་དོ་རུང་སེམས་སྡུག་མས་ལགས། ཏེ་ཨ་ནི་བཟུམ་གྱི་གནས་སྟངས་ཁ་ལུ་ལྷོད་དེ་སྦེ་ཡོད་ལགས། ད་ད་ལྟོ་གོ་སྐབས་བཟུང་སྟེ་སྦེ་འབད་ཞིནམ་ད་ང་རའི་ཁ་ཐུག་ལས་ལོགས་སུ་སྦེ་འབྲུག་ཕར་ཕྱི་རྒྱལ་ཁབ་སྡོད་མི་ཚུ་ལུ་ཚིག་དེ་ཅིག་ཨིན་ཅིག་སླབ་དགོ་པས་ལགས། ནམ་ར་འབད་རུང་ཁྱེད་ག་ར་ག་ཏེ་ར་ཡོད་རུང་ངེ་གི་སེམས་ཁར་དྲན་ཏེ་སྦེ་ཡོད་ལགས། ད་རེས་ཀྱི་དགེ་ལེགས་ཕུག་གི་ལས་འགུལ་ཟེར་སྲིད་བྱུས་གསརཔ་བརྩམས་མི་དེ་ཅ་ཅི་འདི་ཁྱེད་ཀྱི་དོན་དག་ལས་སྦེ་བརྩམས་བརྩམསམ་ཨིན་ལགས། ཁྱེད་སེམས་ཁར་བཞག་སྟེ་སྦེ་བརྩམས་བརྩམསམ་ཨིན་ལགས། ཁྱེད་ར་ཕར་ཕྱི་རྒྱལ་ཁབ་ལྷོད་སོང་རུང་སེམས་ནཱ་ལུས་ནུག་ལགས། རང་གི་ཕམ་སྤུན་ཆ་དྲནམ་མས་ལགས། རང་གི་ཨ་ལུ་བུ་ཚུ་དྲནམ་མས། རང་གི་རྒྱལ་ཁབ་དྲནམ་མས་ལགས། གོ་སྐབས་ཐོབ་པ་ཅིན་འདི་ག་དེ་མགྱོགས་མགྱོགས་རང་གི་གཡུས་ཁར་ལོག་དགོ་མནོ་མི་ཙང་ཙང་ཨིན་ལགས། ཏེ་ག་བ་དྲག་པས་ང་གིས་ཤེས་ལགས། ཏེ་ད་རེས་ཀྱི་ཕྱག་ལཱ་གསརཔ་འགོ་བཙུགས་མི་དེ་ཁྱེད་རང་གི་རྒྱལ་ཁབ་ནང་ལོག་ཚུགསཔ་བཟོ་བའི་གི་ཐབས་ཤེས་གནས་སྐབས་སྟོནམ་ཨིན་ལགས། ཏེ་ད་ལྟོ་བར་སྐབས་ཅིག་འདི་ཁྱེད་ར་ཕར་ཕྱི་རྒྱལ་ཁབ་སྡོདཔ་ད་ནཱ་མ་ཤེས་མ་མཐོང་མི་དེ་ཕར་མཐོང་པས་ལགས། ཧ་གོ་ཡི་ལགས། གནས་སྐབས་གསརཔ་དང་རིག་པ་གསརཔ། ཉམས་མྱོང་དང་དེ་དང་འབྲེལ་བའི་གི་ཡོན་ཏན་ཚུ་ལེགས་ཤོམ་སྦེ་སྒྲུབ། ཤུལ་མ་ཁྱེད་ར་ནཱ་རྒྱལ་ཁབ་ནང་ལོག་ང་དང་གཅིག་ཁར་ལགཔ་མཐུད་དེ་སྦེ་ང་བཅས་རྒྱལ་ཁབ་སྒྲིང་སྒྲིང་བཟོ་ཐབས་ཀྱི་དོན་དག་ལས་ཕྱག་འདྲ་འདྲ་སྦེ་ཞུཝ་ད་ད་རེས་ཐོབ་མི་གི་ཁྱེད་ཀྱི་ཡོན་ཏན་འདི་རྒྱལ་ཁབ་དང་མི་སེར་ལུ་ཕན་སྦོམ་སྦེ་ར་ཐོགས་ལགས།